སྡེ་སྲིད་གསུམ་པ་གི་རྟོགས་བརྗོད་དང་པ་གཉིས་པ་སྦེ་ཞུ་ཚར་ཡི་སྨོ་ལགས། ད་ཨ་ནི་གསུམ་པ་འདི་ཨིན་ལགས། འཕྲོ་མཐུད་གསུམ་པ་འདི་ནང་ལུ་ད་འབྲུག་གི་སྡེ་སྲིད་ཁྲི་རབས་གསུམ་པ་ཆོས་རྒྱལ་མི་འགྱུར་བརྟན་པ་མཆོག་ནུབ་ཕྱོགས་བལ་པོའི་གི་རྒྱལ་ཁབ་འདི་ནང་ལུ་དཔལ་ལྡན་འབྲུག་པའི་གི་དགོན་སྡེ་གཞི་བཙུགས་གནང་ནི་གི་དོན་ལུ་སྤྱི་ལོ་གི་དུས་རབས་འབད་བ་ཅིན་1667དང་1672ཀྱི་བར་ན་ལུ་ཏེ་གོར་ཁ་རྒྱལ་པོ་གི་རྒྱལ་བརྒྱུད་ཏེ་ཆད་ནི་གུ་ལུ་ལྷོད་དེ་ཡོད་ཟེར་མས། ད་ཨ་ནི་གི་སྐབས་དེ་ལུ་ཨ་ནི་རྒྱལ་བརྒྱུད་ཆད་ནི་གུ་ལྷོད་དེ་འབདཝ་ད་ལུ་རྒྱལ་པོའི་གི་མནལ་ལམ་ནང་ལུ་ཏེ་ལྷོ་འབྲུག་དྷརྨ་རཱ་ཛ་ལུ་སྐྱབས་ཞུ་བ་ཅིན་རྒྱལ་བརྒྱུད་ཆད་ནི་གི་ལུང་བསྟན་བྱུང་ནུག་ཟེར། ཏེ་དེ་དང་འཁྲིལ་ཏེ་སྦེ་ལྷོ་འབྲུག་དྷརྨ་རཱ་ཛ་ལུ་རྒྱལ་པོ་གིས་དབུ་བླ་བླམ་ཅིག་ཞུ་དགོ་པས་ཞུ་བ་ཕུལཝ་ད་ལུ་དེ་སྒང་འབྲུག་གི་སྡེ་སྲིད་ཁྲི་རབས་གསུམ་པ་ཆོས་རྒྱལ་མི་འགྱུར་བརྟན་པ་གིས་སྡེ་སྲིད་ཀྱི་ཁྲི་ལུ་ཏེ་བཞུགས་ཏེ་ཡོད་ནི་འདི་གིས་གྲྭ་ཚང་ནང་ལུ་རྗེ་མཁན་ཏེ་ཁྲི་རབས་དང་པ་མཁན་ཆེན་པད་དཀར་འབྱུང་གནས་སྦེ་བཞུགས་ནུག་ལགས། དེ་སྒང་ཁོ་སྡེ་སྲིད་ཀྱི་ཁྲི་ལུ་བཞུགསཔ་ད་ཏེ་པད་དཀར་འབྱུང་གནས་བཞུགས་ཏེ་ཡོད་མི་གཉིས་ཏེ་ཁོང་ར་བླམ་དང་སྡེཔ་གཉིས་ཏེ་བཀའ་གྲོས་གནང་སྟེ་སྦེ་འབད་ཞིན་ན་གྲྭ་ཚང་གི་སྐུ་དྲུང་གྲོལ་མི་སྐུ་དྲུང་གྲོལ་ཅིག་ཡོདཔ་མས་ལགས། དེ་སྒང་ཁོ་གི་མཚན་འདི་འབད་བ་ཅིན་ཏེ་མར་འོག་ལས་མར་ཐོན་འོང་ལགས། ཆོས་རྗེ་དམ་ཆོས་པད་དཀར་ཟེར། ཏེ་ལོག་ཤུལ་ལས་ཁོ་ང་བཅས་ར་འབྲུག་གི་རྗེ་མཁན་ཁྲི་རབས་བཞི་པ་སྦེ་བྱོན་ཡི། དེ་སྒང་ཁོ་སྐུ་དྲུང་གྲོལ་སྦེ་སྡོད་སྡོདཔ་མས་ལགས། ཏེ་ཤུལ་མ་རྗེ་མཁན་ཁྲི་རབས་བཞི་པ་སྦེ་བྱོན་ཏེ་གནང་མི་ཆོས་རྗེ་དམ་ཆོས་པད་དཀར་འདི་ཏེ་1640ལས་ཏེ་1718ཀྱི་བར་ན་ལུ་ཏེ་ཡར་ལྕགས་རི་ལུ་ལོ་གསུམ་ཆོས་གསུམ་གྱི་ཏེ་མཛད་པ་སྒྲུབ་པ་འདི་ཚུ་ཏེ་གནང་སྟེ་སྦེ་བཞུགས་བཞུགས་པའི་ལོ་རྒྱུས་མས་ལགས། ཏེ་ལོ་ཚད་འབད་བ་ཅིན་1640དང་1718ཀྱི་བར་ན་གི་ཏེ་ལོ་རྒྱུས་འདི་ཚུ་ཨ་ནཱ་ཚུདཔ་སྦེ་ཞུཝ་ཨིན་ལགས། ཏེ་ཨ་ནི་གི་དུས་ཚོད་འདི་ནང་ལུ་1640དེ་ཅིག་ལས་ཕར་ལུ་ལྕགས་རི་ལུ་ཏེ་ལོ་གསུམ་ཆོས་གསུམ་གྱི་སྒྲུབ་པ་འདི་ཚུ་གྲོལ་ཏེ་སྦེ་ཏེ་སྐུ་མཚམས་གྲོལ་ཏེ་སྦེ་བར་མཚམས་སྦེ་བཞུགསཔ་ད་གཅིག་ཁར་ལུ་དེ་སྒང་ཏེ་ད་འབྲུག་གི་སྡེ་སྲིད་དང་འབྲུག་གི་རྗེ་མཁན་ཁྲི་རབས་དང་པ་པད་དཀར་འབྱུང་གནས་གཉིས་ཏེ་བཀའ་གྲོས་གནང་སྟེ་སྦེ་ཏེ་སྐུ་དྲུང་གྲོལ་པ་དམ་ཆོས་པད་དཀར་འདི་ཏེ་ཕར་བལ་པོ་ལུ་ཏེ་མི་ཕྱག་ཞུ་མི་ཁལ་གཅིག་བདུན་དང་གཅིག་ཁར་སྦེ་འབད་ཞིན་ན་བལ་པོ་རྒྱལ་པོ་གིས་ཏེ་ང་བཅས་འབད་བ་ཅིན་སྲུང་འཁོརཔ་བཟུམ་ཅིག་སྦེ་འགྱོ་དགོ་པས་ཟེར་དེ་སྦེ་བླམ་སྦེ་བཀལ་བཏང་ཡི་ཟེར་མས། ཕྱག་ཞུ་མི་བོད་སྒརཔ་མི་གྲངས་ཁལ་གཅིག་བདུན་དང་ཏེ་གཅིག་ཁར་སྦེ་འབད་ཞིན་ན་བལ་པོ་རྒྱལ་པོ་གིས་བླམ་སྦེ་བཏང་གནང་ཡི་ཟེར། ཨ་ནི་ལས་ཚུར་འགོ་བཙུགས་ཏེ་སྦེ་ནུབ་ཕྱོགས་ཕར་བལ་པོ་ལུ་རྒྱལ་ཁབ་དང་མཐུན་ལམ་ཏེ་ཨ་ནི་ལས་ཚུར་བྱུང་བྱུངམ་ཨིན་ཟེར་མས། 1640དེ་ཅིག་ལས་ཚུར་ལགས། ཏེ་ཨ་ནི་ཚུ་ལུ་བྱུང་སྟེ་སྦེ་འབད་ཞིན་ན་ཏེ་མཐུན་ལམ་ཡོདཔ་སྦེ་འགྱོཝ་མ་ཚད་བལ་པོ་རྒྱལ་པོ་གི་རིམ་བྱོན་འདི་ཚུ་གིས་བལ་པོ་རྒྱལ་པོ་རིམ་བྱོན་འདི་ཚུ་གིས་ཏེ་དགེ་འདུན་དང་ཆོས་གཞིས་ལེ་ཤ་ཅིག་ང་བཅས་ར་དཔལ་ལྡན་འབྲུག་པའི་གི་བླམ་ལུ་ཕུལཝ་ལས་བརྟེན་ཏེ་སྦེ་ཕུལ་ཏེ་ཡོད་ནི་འདི་གིས་དཔལ་ལྡན་འབྲུག་པའི་གི་བསྟན་པ་ཏེ་ཕར་ནུབ་ཕྱོགས་བལ་པོ་གི་གུ་ལུ་ཏེ་གནམ་མེད་ས་མེད་རྒྱ་སྐྱེད་ཚར་གཅིག་བྱུང་ཡི་ཟེར་མས། དེ་སྒང་ལགས། དེ་སྒང་ས་སྐྱོང་མི་དབང་ཆོས་རྒྱལ་མི་འགྱུར་བརྟན་པ་མཆོག་གིས་1679 གནམ་ལོ་ས་ལུག་གི་ལོ་ལུ་དགུང་ལོ་ཡང་67བཞེས་ཏེ་ཡོདཔ་ལས་བརྟེན་ཏེ་སྦེ་དགུང་ལོ་བགྲེས་ཏེ་སྦེ་ཧེ་མ་སྡེ་སྲིད་ཁྲི་རབས་གཉིས་པ་ལ་སྔོན་ཆོས་རྗེ་1666 ཏེ་ཟླཝ་གཉིས་པའི་ཚེས་15ལུ་གཤགས་ཏེ་ཡོད་པའི་གི་སྲིད་ཁ་ལུ་བབས་འདུག་ཟེར། དེ་གི་དུས་ཚོད་ལུ་བབས་ནུག་ཟེར། ད་དེ་གི་སྦོ་ལོགས་ཁ་ལུ་ལྷོད་དོ་ཟེར། ཏེ་ཐུགས་ཀྱི་ཚ་གྱང་བཞེས་ཏེ་སྦེ་ཏེ་སྤུངས་རྫོང་པ་དགེ་འདུན་ཆོས་འཕེལ་དང་ཏེ་དགོངས་པ་མ་མཐུན་མི་གི་ཏེ་གནས་ཅིག་ཡོད་དོ་མས་ལགས། ཁོང་གཉིས་ཐུགས་སྣང་དུམ་གྲ་ཅིག་མ་མཐུནམ་ལས་བརྟེན་ཏེ་སྦེ་ཏེ་ཨ་ནི་སྦེ་ཡོད་ནི་དེ་གིས་ད་ཨ་ནི་གི་སྲིད་ཁ་ལུ་བབས་ད་ང་ཡང་ཉེན་ཁ་འོང་ཟེར། ཏེ་ཨ་ནི་སྲིད་དེ་དུས་ཡལ་ནི་གི་དོན་ལུ་སྦེ་ལོ་དེ་གི་གནམ་དགུན་གྱི་རིང་ལུ་སྡེ་སྲིད་ཆོས་རྒྱལ་མི་འགྱུར་བརྟན་པ་དེ་སྐུ་གཟུགས་དེ་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྐབས་ཅིག་སྐུ་མཚམས་ལུ་བཞུགས་ཅི་ཟེར་མས། ཏེ་ཨ་ནི་སྐུ་མཚམས་ལུ་བཞུགས་ནི་གི་ཐུགས་ཐག་བཅད་དེ་སྦེ་གནང་ནི་སྦེ་བཞུགས་ཅི་ཟེར། དེ་གི་སྐབས་ལུ་རྒྱལ་སྲས་བསྟན་འཛིན་རབ་རྒྱས་ཏེ་རྟ་མགོ་རྫོང་ཁ་ལུ་སྐུ་མཚམས་ལུ་བཞུགས་ཏེ་ཡོད་ས་ལས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་གདན་འདྲེན་ཞུ་སྟེ་སྦེ་སྡེ་སྲིད་ཀྱི་ངོ་ཚབ་མཛད་དགོ་པའི་གི་གསོལ་འདེབས་ཞུཝ་ལས་བརྟེན་དེ་གི་སྐོར་ལས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་རྣམ་ཐར་ཤོག་གྲངས་134དང་མ་ཏེ་གསལ་ཏོག་ཏོ་སྦེ་འདུག་པ་སྨོ་ཤིག་ལགས། ཏེ་ཨ་ནི་འདི་ཚུ་ནང་ལུ་བཀའ་དྲིན་ཆེཝ་སྦེ་ཏེ་གནང་མི་འདི་ཚུ་ཏེ་ཨ་ནི་བླ་མ་རིན་པོ་ཆེའི་བསྟན་པ་འདི་ཐུགས་ཀྱིས་གཏོར་བར་མི་ཕོད་པ་ཏེ་རི་རྩེ་སྐབས་དེ་ལྟར་ཞལ་གྱིས་བཞེས་ཏེ་སྦེ་གདན་ས་ཆེན་པོ་ལུ་ཕེབས་ཟེར་གསུངས་ཏེ་ཡོད་པའི་བཟུམ་སྦེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྡེ་སྲིད་ཀྱི་ངོ་ཚབ་མཛད་ནི་གི་དོན་ལུ་ཡང་སྤུ་ན་ཁ་ལུ་ཕེབས་ཏེ་སྦེ་གནང་ནུག་ཟེར་ཞུ་ནི་ལགས། སྡེ་སྲིད་གསུམ་པ་གི་ངོ་ཚབ་མཛད་ནི་གི་དོན་ལུ། དེ་ལས་སྟོན་ལྡན་སྨིན་པའི་གི་མཛད་འཕྲིན་འདི་ཚུ་ཆོས་རྒྱལ་མི་འགྱུར་བརྟན་པ་གིས་སྔ་ཕྱི་གཅིག་གི་དོན་ལུ་སྦེ་ཐེད་ཐིམ་སྤ་རོ་ ཏེ་དབུས་ཕྱོགས་ཕྱོགས་ཀྱི་རི་གི་རྩེ་སྒྲུབ་སྡེ་འདི་ཚུ་ཏེ་ལེ་ཤ་ཅིག་བཏབ་གནང་སྟེ་ཡོད་མི་འདི་ཚུ་ཆོས་སྡེ་མང་རབས་ཅིག་བཙུགས་ཏེ་གནངམ་དང་གཅིག་ཁར་དཀྱིལ་ཆོག་གི་སྐོར་དང་ཁྲིད་ཀྱི་གཞུང་གི་འགྲེལ་པ་འདི་ཚུ་མང་རབས་ཅིག་པར་འདི་ཚུ་སྦེ་ཏེ་པར་སྦེ་བརྐོ་གནང་། དེ་སྦེ་གནངམ་མ་ཚད་གཞུང་ལམ་ཐེམ་ཐད་ཀར་ས་དགྲ་རྡོ་དགྲ་འདི་ཚུ་ནང་ཐུགས་རྗེ་ཆེན་པོ་གི་མ་ཎི་མཆོད་རྟེན་ཏེ་དང་རིམ་མེད་མང་རབས་ཅིག་ཏེ་དེ་གི་དུས་ཚོད་ནང་ལུ་ཁོ་སྡེ་སྲིད་སྦེ་ཁྲི་ཐོག་ལུ་བཞུགསཔ་ད་ལུ་སྡེ་སྲིད་གསུམ་པ་ཆོས་རྒྱལ་མི་འགྱུར་བརྟན་པ་འདི་ཁྲི་ཐོག་ལུ་བཞུགསཔ་ད་ལུ་ཨ་ནི་སྦེ་མཛད་གནང་ནུག་ཟེར་ཞུ་ནི། དེ་ལས་འཕྲོ་མཐུད་དེ་སྦེ་རྒྱལ་སྲས་འཇམ་དཔལ་རྡོ་རྗེ་དང་རྒྱལ་སྲས་བསྟན་འཛིན་རབ་རྒྱས་ལུ་ཞབས་ཏོག་ཕུན་སུམ་ཚོགས་པ་སྦེ་ཏེ་སྒྲུབ་པ་གནངམ་མ་ཚད་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་དང་མཚམས་བྲག་ཆོས་རྗེ་ངག་དབང་འབྲུག་པ་འདི་ཚུ་ལུ་སྐུ་ཡོན་གསན་བཞག་འདི་ཚུ་ཏེ་རྒྱབ་སྐྱོར་གང་དྲག་སྦེ་མཛད་དེ་གནངམ་གི་མཐུན་རྐྱེན་འདི་ཚུ་གནང་སྟེ་སྦེ་ཁོང་ག་ར་ཡོདཔ་ཅིག་ཏེ་དགུང་ལོ་གཡས་རུ་ཕུ་རུ་ཙང་ཙ་སྦེ་བཞུགས་བཞུགསཔ་ཨིན་དོ་མས་ལགས། ཁོང་ལུ་སྐུ་ཡོན་ཕུལ་ནི་མཐུན་རྐྱེན་ཕུལ་ནི་འདི་ཚུ་ག་ར་ཏེ་རྒྱལ་སྲས་བསྟན་འཛིན་རབ་རྒྱས་རྒྱལ་སྲས་འཇམ་དཔལ་རྡོ་རྗེ་ད་ཨ་ནི་ཚུ་གིས་མ་ཚད་པར་སྒང་སྤྲུལ་བསྟན་འཛིན་ལེགས་པའི་དོན་གྲུབ་མཚམས་བྲག་ཆོས་རྗེ་ངག་དབང་འབྲུག་པ་འདི་ཚུ་ཁོང་ག་ར་ལུ་སྐུ་ཡོན་བཞེས་པའི་ཁར་གྱི་མཐུན་རྐྱེན་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་གནང་ནུག་ཟེར་མས། ཆོས་རྒྱལ་མི་འགྱུར་བརྟན་པ་གིས་ཏེ་གྲྭ་ཚང་འདུས་པའི་གི་སྡེ་ནང་ལུ་སྒྲ་དང་སྙན་ངག་ཚད་མ་རིག་པ་ཤེས་འཇོན་འདི་ཚུ་བཙུགས་ཏེ་སྦེ་ཤེས་ཡོན་འདི་ཚུ་ཡར་དྲག་བྱུང་མི་འདི་ཚུ་ལས་ཐུགས་བརྩེ་བ་གི་སྒོ་ལས་སྦེ་ཏེ་ཁོང་ཡང་བླ་སྤྲུལ་ཏེ་སྦོམ་འདི་ཚུ་གིས་མ་དོ་བར་ད་ལོག་མར་ཤེས་ཡོན་མཐར་འཁྱོལ་མི་འདི་ཚུ་ལས་གཟེངས་བསྟོད་བཀའ་སློབ་ཀྱི་ཏེ་གནང་བ་འདི་ཚུ་མ་བཏུབ་བཏུབ་སྦེ་བཀའ་སློབ་འདི་ཚུ་དེ་སྦེ་གནང་། དེ་ལས་ཆོས་རྒྱལ་མི་འགྱུར་བརྟན་པ་ཁོ་ར་ཤུལ་ལས་རྗེ་ཤཱཀྱ་རིན་ཆེན་གྱིས་ཏེ་ག་དེ་སྦེ་གཟིགས་ཏེ་སྦེ་གསུངས་གནང་ནུག་ཟེར་བ་ཅིན་ཆོས་རྒྱལ་མི་འགྱུར་བརྟན་པ་འདི་ཤུལ་ལས་རྗེ་ཤཱཀྱ་རིན་ཆེན་རྗེ་ཁྲི་རབས་དགུ་པ་སྦེ་བྱོན་མི་འདི་ཨིན་ལགས། རྒྱལ་བོ་ཤཱཀྱ་རིན་ཆེན་གྱིས་ཏེ་སྤྱན་རས་གཟིགས་སེང་གེ་སྒྲ་ཡི་གི་རྣམ་སྤྲུལ་ཨིན་ཟེར་དེ་སྦེ་གསུངས་གནང་ནུག་ཟེར་ཨིན་མས་ལགས། ཤུལ་ལས་རྗེ་ཁྲི་རབས་དགུ་པ་རྗེ་རྒྱལ་བོ་ཤཱཀྱ་རིན་ཆེན་གྱིས་ཆོས་རྒྱལ་མི་འགྱུར་བརྟན་པ་འདི་སྤྱན་རས་གཟིགས་སེང་གེ་སྒྲ་ཡི་རྣམ་སྤྲུལ་ངོ་མ་སྦེ་ཏེ་བྱོན་ཏེ་སྦེ་དེ་སྦེ་རྣམ་སྤྲུལ་སྦེ་བྱོན་བྱོནམ་ཨིན་ཟེར། རྗེ་ཁྲི་རབས་དགུ་པ་རྒྱལ་བོ་ཤཱཀྱ་རིན་ཆེན་གྱིས་ཤུལ་ལས་ཨ་ནི་སྦེ་གསུངས་ཏེ་གནང་ཡི་ཟེར་མས། ད་ས་སྐྱོང་མི་དབང་ཆོས་རྒྱལ་མི་འགྱུར་བརྟན་པ་འདི་བཀའ་བབས་ལུང་བསྟན་གྱི་སྡེ་སྲིད་དཔལ་ལྡན་འབྲུག་པའི་གི་བསྟན་པ་འཛིན་སྐྱོང་སྤེལ་གསུམ་འགྲན་ཟླ་མེད་པའི་གི་མཛད་འཕྲིན་མཆོག་ལྡན་གྱི་སྐྱེས་བུ་དམ་པ་ཅིག་ཨིན་མི་འདི་ལུ་ཏེ་སྤུངས་རྫོང་བགྲེས་པ་དགེ་འདུན་ཆོས་འཕེལ་གྱིས་ཧེ་མ་ཁོ་ར་གིས་གླིང་བཞི་གི་ཕྱོགས་ལས་མར་བྱེ་མ་ལེབ་ཕམ་པའི་གི་སྐབས་འདི་ལུ་སྡེ་སྲིད་ཀྱི་ཏེ་འོབས་མཚོ་བླམ་ངག་དབང་རབ་བརྟན་དམག་རྒྱབ་ལུ་བཏང་ཟེར་ཏེ་ཡར་ལས་ཞུ་ཡི་པ་སྨོ་ཤིག། ཁ་ཙ་ཡར་ལས། ཏེ་ཁོ་ཡར་ལས་དམག་གིས་འབད་མ་ཚུགསཔ་ད་སྡོདཔ་ད་ཁོ་གིས་དམག་གི་ཁ་སྐོང་དང་དམག་རྒྱབ་སྦེ་ཏེ་དམག་གི་དམག་དཔོན་སྦེ་ཏེ་འོབས་མཚོ་བླམ་ངག་དབང་རབ་བརྟན་འདི་ཏེ་ཁོ་གིས་དམག་དང་གཅིག་ཁར་སྦེ་དམག་རྒྱབ་སྦེ་ཏེ་ཡར་དགེ་འདུན་ཆོས་འཕེལ་གྱིས་ཧེ་མ་ཏེ་ཁོ་ར་གླིང་བཞི་ལུ་དམག་རྐྱབ་ད་ཕམ་སྡོད་པའི་གི་དམག་རྒྱབ་སྦེ་བཏང་ཡི་ཟེར་ཡོད་མི་འདི་ཨིན་པས་ལགས། ཨ་ནི་སྦེ་བཏང་སྟེ་ཡོད་པའི་གི་རྒྱལ་ཁ་ཐོབ་ལས་བརྟེན་ཏེ་སྦེ་སྡེ་སྲིད་ཀྱིས་ཁོ་ལུ་བཀའ་བཀྱོན་དང་ངག་དབང་རབ་བརྟན་གྱི་ལྕོགས་གྲུབ་ལུ་གཟིགས་ཏེ་སྦེ་ད་དགེ་འདུན་ཆོས་འཕེལ་འདི་དམག་ཕམ་སོ་ཡི་ཟེར། ངག་དབང་རབ་བརྟན་འདི་དམག་རྒྱལ་སོ་ཡི་ཟེར། ཧེ་མ་ལས་བུམ་ཐང་ལུ་རྒྱལ་སོ་ཡི་ལོ། བུམ་ཐང་ལུ་རྒྱལ་བའི་ཤུལ་ཤུལ་ར་གླིང་བཞི་ལུ་ཡང་བཏང་བཏངམ་འབད་ནི་འདི་གིས་ཏེ་ཁོ་ལུ་ཏེ་ད་ང་བཅས་འབད་བ་ཅིན་ངག་དབང་རབ་བརྟན་དམག་རྐྱབ་ས་ལས་ཕམ་སོ་ཡི། ཁོ་ཚ་ཁ་མ་ཚུད་ཡི་ཟེར། དེ་ལས་ག་ཅི་ལོ་དགེ་འདུན་ཆོས་འཕེལ་འདི་ཚ་ཁ་མ་ཚུད་ཡི་ཟེར། ངག་དབང་རབ་བརྟན་འདི་དམག་རྒྱལ་ཁ་ཐོབ་ཅི་ཟེར་ཨ་ནི་བཟུམ་མའི་གི་ཏེ་ལོ་རྒྱུས་རེ་གསུངས་ཏེ་སྦེ་འབདཝ་ད་སྡེ་སྲིད་ཀྱིས་ནང་བློན་ལུ་བཞག་སྟེ་ཡོད་མི་ལུ་མ་རངས་པར་སྦེ་ཏེ་ངག་དབང་རབ་བརྟན་ལྕོགས་གྲུབ་ལུ་གཟིགས་ཏེ་ཏེ་དགེ་འདུན་ཆོས་འཕེལ་གྱིས་ངག་དབང་རབ་བརྟན་ལུ་མ་རངས་པར་སྦེ་ཁོང་ར་ནང་དོ་མ་རངསམ་མས་ལགས། ག་ཅི་སྦེ་མ་རངསམ་སྨོ། ངག་དབང་རབ་བརྟན་འདི་ཁོ་རའི་གི་བུམ་ཐང་ལས་དམག་རྒྱལ་སོང་ལོག་ཤུལ་ཤུལ་གླིང་བཞི་ལུ་དགེ་འདུན་ཆོས་འཕེལ་གྱིས་ཏེ་དམག་དཔོན་འབད་མི་འདི་ནང་ཡང་ཁོ་གིས་དམག་རྒྱབ་འཁྱིད་དེ་སྦེ་ཁ་སྐོང་སྦེ་འོང་སྟེ་སྦེ་འབདཝ་ད་དམག་རྒྱལ་སོངམ་ལས་བརྟེན་ཏེ་ལོག་ཤུལ་ཤུལ་ངག་དབང་རབ་བརྟན་འདི་ལྕོགས་གྲུབ་ལུ་གཟིགས་ཏེ་སྡེ་སྲིད་ཀྱིས་ནང་བློན་ལུ་བཞག་སྟེ་སྦེ་ཡོད་མི་ལུ་ཏེ་ངག་དབང་དགེ་འདུན་ཆོས་འཕེལ་ལུ་ངག་དབང་རབ་བརྟན་མ་རངས་པར་སྡེ་སྲིད་ལུ་ངོ་ལོག་ནི་གི་དོན་ལུ་ཁོ་ར་གི་ཕྱོགས་གཏོགས་འདི་ཚུ་དང་གཅིག་ཁར་སྦེ་ཧེ་མ་ལས་གསང་བའི་གི་འཆར་གཞི་བརྩམས་ཏེ་ཡོད་མི་འདི་1680ལུ་སྤུ་ན་ཁ་ལུ་སྦེ་འབད་ཞིན་ན་སྡེ་སྲིད་མཆོག་ལུ་ཏེ་དགྲ་དངོས་སུ་བཟློག་པའི་གི་རྩ་ལས་ཏེ་འདུག་ཟེར་གློ་བུར་ལུ་ཏེ་འོང་ནུག་ཟེར་མི་ལོ་རྒྱུས་ཅིག་ཨ་ནི་ཁ་ལུ་ཞུ་ཞུ་བའི་ལོ་རྒྱུས་འདུག་པ། དེ་སྦེ་ཞུ་དགོ་མི་འདི་མ་པ་གཙོ་བོ་ཁོང་ར་ནང་ན་ལུ་གཅིག་གིས་གཅིག་ལུ་ངལ་མ་རངས་མི་ལོ་རྒྱུས་མས་ལགས། ད་ང་བཅས་ར་ད་ལྟོ་འབད་རུང་གོང་མའི་སྒོ་ཁ་ལུ་ཕྱག་ཞུ་སྟེ་སྡོད་པ་ཅིན་རང་ཚ་ཁ་ཚུད་པ་ཅིན་རོགས་ཀྱིས་རང་ལུ་མ་དགའཝ་བཟུམ། རོགས་ཚ་ཁ་ཚུད་པ་ཅིན་རོགས་ལུ་རང་གིས་མ་དགའཝ་བཟུམ་སྦེ་ད་ཨ་ནི་སྦེ་འགྱོ་འགྱོཝ་གི་ལོ་རྒྱུས་ཅིག་མས་ལགས། ཨ་ནི་འབད་ནི་འདི་གིས་སྡེ་སྲིད་ཞབས་དྲུང་གདུང་བརྒྱུད་རིན་པོ་ཆེ་སྲས་འཇམ་དཔལ་རྡོ་རྗེ་གི་གཟིམ་ཁང་ནང་ཏེ་བྱོག་སྟེ་སྦེ་བྱོན་ཅི་ཟེར་མས། ཞབས་དྲུང་གདུང་བརྒྱུད་རིན་པོ་ཆེ་སྲས་འཇམ་དཔལ་རྡོ་རྗེ་གི་གཟིམ་ཅུང་ནང་ལུ་ཏེ་ཇོ་བོ་བྱོན་སོ་ཡི་ཟེར་ཨ་ནི་བཟུམ་ཏེ་དེ་ཤུལ་ར་ཏེ་ཕར་དམག་ཅིག་ཐོན་ཏེ་འོངམ་ད་ཏེ་སྡེ་སྲིད་འདི་ཏེ་སྡེ་སྲིད་ཆོས་ཀྱི་མི་འགྱུར་བརྟན་པ་འདི་ཞབས་དྲུང་གི་གདུང་བརྒྱུད་རིན་པོ་ཆེ་སྲས་འཇམ་དཔལ་རྡོ་རྗེ་གི་གཟིམ་ཅུང་ནང་ཇོ་བོ་བྱོན་དགོཔ་ཐོན་ཡི་ཟེར་མས། དེ་འཕྲོ་ལས་ཕར་དམག་ཅིག་ཐོནམ་ད་ལུ་ཏེ་དེ་སྒང་བསྟུན་ཤུལ་བདའ་སྟེ་སྦེ་གཟིམ་ཅུང་སྒོ་གཡབ་སྟེ་སྦེ་འོངམ་ད་ལུ་དེ་སྒང་སྡེ་སྲིད་ཏེ་ཆོས་ཀྱི་མི་འགྱུར་བརྟན་པ་འདི་དེ་སྒང་ལས་ལོ་ན་རྒས་སོང་སྦེ་འབད་ནི་འདི་གིས་ཁོ་ཇོ་བོ་འདི་ཕར་རང་བྱོན་ལྷ་ཁང་ནང་ལུ་ཏེ་སྒོ་ཉལ་ཤིང་རྐྱབ་སྟེ་སྦེ་ཏེ་ཨ་ནཱ་ལས་སྦེ་འབད་ཞིན་ན་ཏེ་ཁོ་གིས་ཨ་ནཱ་ཁ་ལས་གསུངས་ཡི་ཟེར་མས། ལྷ་ཁང་ནང་ན་ལས། ཁྱེད་ལྷོ་ལུང་པའི་གི་སེམས་ཅན་ལུ་བདེ་བ་དང་སྐྱིད་པ་ཐོབ་ནི་ཅིག་ཡོད་པ་ཅིན་ང་བོདཔ་ཨ་རྒས་དགེ་རྒསཔ་ཅིག་ལུ་ད་རེས་ནངས་པ་ར་གུ་ལྷོད་མི་འདི་ལུ་ཁྱེད་ཀྱིས་ག་དེ་སྦེ་འབད་རུང་མ་བཏུབ་མི། ང་བསད་རུང་བསད་བརྡུང་རུང་བརྡུང་ཟེར། ཁྱེད་ཀྱིས་དེ་བཟུམ་མའི་གི་བྱ་བ་ངན་པ་དེ་གིས་ནམ་ཕུགས་ལུ་དཔལ་ལྡན་འབྲུག་པའི་གི་ཆོས་བརྒྱུད་འབྲུག་པའི་གི་བསྟན་སྲིད་དེ་ལུ་རྟེན་འབྲེལ་གནམ་མེད་ས་མེད་ངན་པའི་གི་ལཱ་འདི་རྩ་ལས་ར་མ་རུངམ་ཅིག་ཨིན་པས། ཨ་ནི་བཟུམ་ལཱ་མ་འབད་ཟེར། ཁོང་ཆ་ཁྱབ་ཆགས་སྡང་ཕྱོགས་རིས་སྦེ་ང་ལུ་མི་དགའ་ཁོ་ལུ་དགའ་ཟེར་བའི་གི་ལོ་རྒྱུས་ཅིག་ལས་བརྟེན་ཏེ་སྦེ་དམག་ཨ་ནི་སྦེ་བཙུགས་བཙུགསཔ་འབད་ནི་འདི་གིས་ཨ་ནི་སྦེ་གསུངས་གསུངསམ་མས། ཁྱོད་སྡེ་སྲིད་གསུམ་པ་ཆོས་ཀྱི་མི་འགྱུར་བརྟན་པ་གིས་ང་ར་གི་ཐད་ལུ་དཔལ་ལྡན་འབྲུག་པ་རིན་པོ་ཆེའི་བཀའ་ཏེ་སྤྱི་གཙུག་ལུ་བབས་ཏེ་སྦེ་འབད་ཞིན་ན་ཕྱག་མ་ཞུ་བར་ཐབས་མེད་ཞུ་དོ་ཟེར། ཐབས་མེད་སྦེ་མ་གཏོགས་ཏེ་ང་གིས་ཏེ་མ་ཞུ་ག་ནི་མེད་ཟེར། གཞན་ཕྱག་མཛོད་ཀྱི་འགན་ཁུར་གནང་སྟེ་འབད་རུང་ང་གིས་ཕྱག་ཡིག་ཞུ་ཡི་ཟེར། སྡེ་སྲིད་ཀྱི་འགན་ཁུར་གནང་རུང་ཕྱག་ཡིག་ཞུ་ཡི། དབུ་མཛད་ཀྱི་འགན་ཁུར་གནང་རུང་ཕྱག་ཡིག་ཞུ་ཡི་ཟེར། ཏེ་འདོད་ཏེ་ང་ལུ་གཞན་ཕྱག་མཛོད་ཀྱི་འགན་ཁུར་འདི་ལུ་ཏེ་འདོད་པ་རྩ་ལས་ར་མེད་ཟེར། ཁྱེད་ར་ག་དགའཝ་གིས་འབད་ཆོག་ཆོག་ཨིན་ཟེར། ཨིན་རུང་ང་ལུ་འདོད་པ་མེད་རུང་ཏེ་བཀའ་གནངམ་ད་ཕྱག་ཡིག་ཞུ་དགོཔ་ཐོན་ཡི་ཟེར། དེ་སྦེ་གསུངས་གནང་སྟེ་སྦེ་གནམ་མེད་ས་མེད་བྱང་ཆུབ་སེམས་དཔའ་སྒོམ་སྟེ་སྦེ་བཟོད་པ་སྒོམ་སྟེ་སྦེ་ཏེ་ཨ་ནི་སྦེ་བཞུགས་ཏེ་སྦེ་བཞུགས་ཅི་ཟེར་མས། ཕར་སྒོ་ཕྱེ་སྟེ་སྦེ་ཏེ་གཞན་མི་འདི་ཚུ་ལུ་དམག་ལན་རྐྱབ་དགོ་ཟེར་ག་ནི་མ་གསུངས་མས། ཁོ་ར་སྡེ་སྲིད་ཀྱི་གོ་གནས་ལུ་བཞུགས་མི་ཅིག་ཨིན་རུང་ཨ་ནི་སྦེ་བཞུགས་ཅི་ཟེར་གོ། སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛད་གནངམ་ད་ཏེ་དེ་སྒང་མཁན་ཆེན་བསོད་ནམས་འོད་ཟེར་མཁན་ཆེན་གཉིས་པ་འདི་མས་ལགས། དགེ་འདུན་དམངས་ཀྱིས་སྡེ་སྲིད་ཀྱི་ཏེ་དེ་སྦེ་འབད་ཞིན་ན་ཏེ་སྲོག་སྐྱབས་མཛད་གནང་ཡི་ཟེར་མས། སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛད་གནངམ་ད་མཁན་ཆེན་བསོད་ནམས་འོད་ཟེར་དང་དགེ་འདུན་དམངས་ཀྱིས་སྦེ་ཏེ་སྡེ་སྲིད་ཨ་རྒས་ཏེ་མི་འགྱུར་བརྟན་པ་འདི་སྲོག་སྐྱབས་མཛད་དེ་སྦེ་དེ་སྦེ་མཛད་ཅི་ཟེར། ཏེ་གདན་ས་ལྕགས་རི་ལུ་གཟུགས་བཞུགས་མཛད་དེ་སྦེ་ཡར་བཞུགས་བཅུག་སྟེ་སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛད་ཞིནམ་ན་ཏེ་མཁན་ཆེན་བསོད་ནམས་འོད་ཟེར་དང་དགེ་འདུན་དམངས་ཀྱིས་བདག་འཛིན་འཐབ་སྟེ་སྦེ་ཁོ་ར་གི་ཐུགས་འདོད་ལྟར་དུ་སྦེ་གདན་ས་ལྕགས་རི་ལུ་བྱོན། ཏེ་ཧེ་མ་ལས་ཞབས་དྲུང་རིན་པོ་ཆེ་གི་ཏེ་བདུད་འདུལ་སྒྲུབ་ཁང་གི་སྦོ་ལོགས་ཁ་ལུ་ཁོ་ར་མཚམས་ཁང་ཆུང་ཀུ་ཅིག་བཞེངས་ཏེ་ཡོད་དོ་མས། ཏེ་ཨ་ནི་འདི་ནང་ལུ་ཏེ་དེ་ནང་ལུ་བྱོན་ཏེ་སྦེ་བཞུགས་ཅི་ཟེར་མས། ད་ཨ་ནི་མཚམས་ཁང་ཆུང་ཀུ་འདི་ད་ལྟོ་ཡོད་ག་མེད་ག་ང་བཅས་ཀྱིས་མི་ཤེས་པས་ལགས། ཏེ་དེ་ནང་ཏེ་ཡར་བྱོནམ་ད་ལུ་ཞབས་སྐྱེལ་འོང་མི་འདི་ཚུ་ལས་ཏེ་དགེ་འདུན་ཆོས་འཕེལ་ཚུ་ལུ་འཚལ་ཏེ་སྦེ་ཏེ་དགེ་འདུན་ཆོས་འཕེལ་ཡར་ཕྱག་ཞུ་སྟེ་ཡོད་ནི་མས་ཡོད་ནི་འདི་གིས་མས་ལགས། ད་ཅི་ཡར་འགོ་ལས་ཐོན་ཡོདཔ་འདི་སྨོ་ཤིག་ལགས། དགེ་འདུན་ཆོས་འཕེལ་ལུ་འཚལ་ཏེ་སྦེ་ཟེར། ཏེ་ག་ར་གིས་དེ་འཕྲོ་ལས་ལོག་ཡར་སོ་ནུག་ཟེར་མས། ཕྱག་ཞུ་མི་ག་ཡང་མེདཔ་ལས་བརྟེན་ཏེ་སྦེ་ཏེ་ཕྱག་གཡོག་ཧེ་མ་ཀྲོང་གསར་དཔོན་སློབ་སྦེ་མཛད་དེ་བཞུགས་པའི་སྐབས་ལས་ཀྱི་དྲུང་ཡིག་དང་ཕྱི་ལྟར་དུ་དྲུང་ཡིག་དང་ནང་ན་ཁོ་རའི་སྲུང་འཁོར་སྦེ་སྡོད་མི་གྲུབ་ཐོབ་ངག་དབང་བསམ་གཏན་རྐྱངམ་གཅིག་མ་གཏོགས་གཞན་ག་ཡང་མིན་འདུག་ཟེར་མས་ལགས། སྡེ་སྲིད་ཕྱག་ཞུ་སྟེ་དེ་སྒང་ལས་ལགས། ཏེ་ཨ་ནེམ་ཅིག་མ་གཏོགས་མིན་འདུག་ཟེར། ཏེ་ཨ་ནི་གྲུབ་ཐོབ་ངག་དབང་བསམ་གཏན་གཅིག་ལུ་བརྟེན་ཏེ་སྦེ་ཏེ་ཁོ་གིས་ཕྱག་ཞུ་སྟེ་སྦེ་ཉིན་མཚན་མེད་པར་ཏེ་ཁོང་ར་གཉིས་ཅིག་རྐྱངམ་གཅིག་མ་གཏོགས་གཞན་ག་ཡང་མེད་ཟེར་མས། ཏེ་ཐུགས་གསོ་ག་ཅི་ཕུལ་ནི་ཡོད་རུང་ཏེ་གྲུབ་ཐོབ་ངག་དབང་བསམ་གཏན་གྱིས་ཕུལ། ཕྱག་ཞུ་སྟེ་སྦེ་ཨ་ནི་སྦེ་བཞུགས་ཅི་ཟེར་མས། དེ་ལས་ཨ་ནི་སྦེ་བཞུགས་བཞུགསཔ་ར་དེ་ལས་སྡེ་སྲིད་ཏེ་སྐུ་བགྲེས་མི་དབང་ཏེ་ཆོས་ཀྱི་མི་འགྱུར་བརྟན་པ་ཏེ་ཞབས་ཕྱི་པ་ངག་དབང་བསམ་གཏན་ཏེ་གྲུབ་ཐོབ་ངག་དབང་བསམ་གཏན་གཉིས་ལྕགས་རི་ཏེ་མཚམས་ཁང་ནང་1680་གནམ་ལོ་ལྕགས་སྤྲེལ་ཟླཝ་12པའི་གི་ཚེས་ལས་ཏེ་ཟླ་ངོ་ལྔ་ལྷགཔ་ཅིག་ད་ཨ་ནི་སྦེ་བཞུགས་ཏེ་སྦེ་བཞུགས་གནང་མི་གི་ཤུལ་ལས་གནམ་ལོ་ལྕགས་སྤྲེལ་ཟླཝ་5པའི་གི་ཚེས་20ལུ་སྡེ་སྲིད་ཁྲི་ཟུར་མཆོག་སྐུ་གཟུགས་མ་བདེ་གི་ཚུལ་ཅིག་སྟོན་གནང་སྟེ་སྦེ་འབད་ཞིན་ན་དྲོ་པ་བྱ་བོ་བའི་གི་དུས་མཚམས་ཅིག་ལུ་ཏེ་བདེ་བ་ཅན་གྱི་སྨོན་ལམ་འགོ་བཙུགས་གནང་སྟེ་སྦེ་ཏེ་སྨོན་ལམ་རྫོགསཔ་དང་གཅིག་ཁར་ལུ་ཏེ་སྙུང་གཞི་ག་ནི་ཡང་མེདཔ་སྦེ་ཏེ་འཇའ་འོད་ཐིམ་སྟེ་སྦེ་ཁོ་ར་གིས་སྨོན་ལམ་གནང་། སྨོན་ལམ་འདི་ཚུ་ག་ར་ཏེ་རྫོགསཔ་དང་འཇའ་འོད་ཐིམ་སྟེ་སྦེ་ཏེ་བདེ་བ་ཅན་གྱི་ཞིང་ཁམས་ལུ་བྱོན་སོ་ཡི་ཟེར་མས། སྡེ་སྲིད་ཟུར་བཞུགས་པ་ཏེ་དགོངས་རྫོགས་ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་བཀའ་འགྱུར་སྐྱ་པོད་ཚངམ་སྦེ་གསར་བཞེངས་མཛད་གནང་ནུག་ཟེར་ཞུ་ནི། དོ་རུང་ཀྲོང་གསར་སྤྱི་བླ་ལས་ཏེ་ལུང་པ་སྡེ་སྲིད་ཟེར་མི་འདི་ཏེ་ཞིང་ཕེབས་གཉིས་ཐུགས་ནང་གནམ་མེད་ས་མེད་གཙང་ཏོག་ཏོ་ཡོད་ནི་དེ་གིས་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཁོ་ལུ་བཀའ་གནང་སྟེ་སྦེ་སྡེ་སྲིད་ཟུར་བཞུགས་པའི་གི་ ཏེ་དགོངས་རྫོགས་ཀྱི་དོན་ལུ་མི་སེར་གྱི་དགོངས་རྫོགས་ལུ་ཏེ་མ་ཏི་སྟག་རྩེ་ལུ་ཏེ་ལྷ་ཁང་ཐོག་གཉིསམ་ཅིག་རྟེན་དང་བརྟེན་པ་བཅས་པ་སྦེ་གསར་བཞེངས་བཅུགཔ་མ་ཚད་ཀྲོང་གསར་རྫོང་ནང་ལུ་དངུལ་འབུམ་མཆོད་རྟེན་ཏེ་གཡས་གཡོན་ལུ་ཙན་དན་དཀར་དམར་གྱི་དབྱེན་ཟླུམ་མཆོད་རྟེན་རྣམ་རྒྱལ་མཆོད་རྟེན་ཡང་ཏེ་བཞེངས་བཅུག་སྟེ་སྦེ་དགོན་པ་གི་དགོངས་རྫོགས་ཀྱི་ཐབ་ཀྱི་བསྔོ་སྨོན་འདི་ཚུ་ལོག་སྟེ་ཏེ་དོ་རུང་རྒྱལ་སྲས་བསྟན་འཛིན་རབ་རྒྱས་རིན་པོ་ཆེ་གིས་ཏེ་ཨ་ནི་སྦེ་ཁོ་རའི་གི་དོན་ལུ་ཨ་ནི་སྦེ་མཛད་གནང་ནུག་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་དགོངས་རྫོགས་འདི་ཚུ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་མ་བཏུབ་བཏུབ་སྦེ་མཛད་དེ་གནང་མི་གི་ནང་ལས་ད་ལྟོ་ང་བཅས་ར་ཀྲོང་གསར་སྟག་རྩེ་གི་ལྷ་ཁང་འདི་དུས་ཚོད་ཨ་ནི་ཁར་བཞེངས་བཞེངསམ་ཨིན་པས། ཀྲོང་གསར་རྫོང་གི་ནང་ན་གི་དངུལ་འབུམ་མཆོད་རྟེན་དང་གཡས་གཡོན་ལུ་ཙན་དན་དཀར་དམར་གྱི་དབྱེན་ཟླུམ་མཆོད་རྟེན་རྣམ་རྒྱལ་མཆོད་རྟེན་འདི་ཚུ་ག་ར་དུས་ཚོད་ཨ་ནི་ཁར་ལུ་ཏེ་འབྲུག་གི་སྡེ་སྲིད་གསུམ་པ་ཆོས་རྒྱལ་མི་འགྱུར་བརྟན་པ་གི་དགོངས་རྫོགས་ཀྱི་དོན་ལུ་སྦེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཏེ་ཨ་ནི་ཁར་ལུ་བཀའ་གནང་སྟེ་སྦེ་བཞེངས་བཞེངསམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་སྡེ་སྲིད་ཁྲི་རབས་གསུམ་པའི་གི་ལོ་ཚིགས་འདི་ཏེ་ནམ་བྱོན་ཡི་ག་མཛད་བྱ་ག་ཅི་མཛད་ཅི་ག་འཁྲུངས་ཡུལ་ག་ཏེ་འཁྲུངས་ཡི་ག་ཏེ་ཁྲི་ཐོག་ལུ་བཞུགསཔ་ད་ག་ཅི་མཛད་ཡི་ག་དགོངས་པ་རྫོགསཔ་ད་ལུ་ག་དེ་སྦེ་རྫོགས་ཅི་ག་ཏེ་ཁྲི་ཐོག་ལུ་བཞུགས་སྐུ་ཚེ་གཅིག་གི་ནང་ན་ལུ་འབྲུག་དང་བོད་ཀྱི་བར་ན་ལུ་དེ་ལས་ནང་ན་ལས་ཏེ་ག་དེམ་ཅིག་གི་སྟབས་མ་བདེཝ་གི་དམག་ཐོན་ཡི་ག་ག་ར་ཧིང་སངས་ས་སྦེ་ཏེ་ནཱ་ལས་མར་ཞུ་ཚར་ཡི། ཏེ་བོད་དམག་ཐེངས་བཞི་པ་དང་ལྔ་པ་གི་དོགས་སེལ་འདི་ཚུ་ཧིང་སངས་ས་སྦེ་ཞུ་ཚར་ཡི། བསྡོམས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་སྡེ་སྲིད་གསུམ་པ་ཆོས་རྒྱལ་མི་འགྱུར་བརྟན་པ་གི་སྐབས་ལུ་བོད་དམག་ཐེངས་ལྔ་པ་ཨ་ནི་སྦེ་ཐོན་ནུག་ཟེར་ཞུ་ནི། ཐེངས་ལྔ་ཚུན་ཚོད། ཏེ་འདི་ཚུ་ག་ར་ང་བཅས་ར་ཧེ་མ་གི་རྒྱལ་རབས་རྟོགས་བརྗོད་འདི་ཚུ་ནང་མ་པ་བཀོད་དེ་འདུག། ཨིན་རུང་ཏེ་ཕར་ཧིང་སངས་ས་ཅིག་དང་དོགས་པ་སེལ་ཏོག་ཏོ་ཅིག་སྦེ་བཀོད་མ་ཚུགསཔ་ལས་བརྟེན་ཏེ་སྦེ་ད་རེས་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་དོ་ཤལ་ཟེར་2017ལུ་ཏེ་འབྲུག་གི་དྲག་ཤོས་དྲུང་ཆེན་བགྲེས་པ་སངས་རྒྱས་རྡོ་རྗེ་གཤགས་མི་འདི་གིས་མཛད་གནང་མི་འདི་ནང་ལུ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི། ཏེ་དེ་འབད་ནི་འདི་གིས་དུམ་གྲ་ཅིག་ཁ་གསལ་རྐྱབ་ཞུ་མི་འདི་དེ་ཨིན་ལགས། ད་བོད་དམག་ཐེངས་ལྔ་པ་འདི་བཙུགས་དགོ་མི་འདི་མེན་པ་ཨ་མཆོག་གི་བཀའ་དྲིན་ལས་བརྟེན་ཏེ་ཨིན་མས་ལགས། ནཱ་ང་བཅས་འབྲུག་ལུ་འོང་དགོ་མི་འདི། ཏེ་ཨ་ནི་ཚུ་ཡང་ཐེངས་ལྔ་པ་འདི་ནམ་ཐོན་ཐོནམ་ན་ཧ་གོ་དགོ་པས་ལགས། ཏེ་ཨ་ནི་ཐེངས་ལྔ་ལ་ལུ་ཐེངས་བཞི་སྦེ་གིས་མ་ཐོན་སོ་ཡོདཔ་སྨོ་ལགས། ཨ་ནི་ཐེངས་ལྔ་ཚུན་ཚོད་ཐོན་ནུག་ཟེར་མི་འདི་ཨ་ནི་ཨིན་ལགས། ཏེ་ག་གི་སྐབས་ལུ་ཐོན་ཐོནམ་སྨོ་ཟེར་བ་ཅིན་འབྲས་འབྱོར་རྒྱལ་པོ་ཏེ་མེན་པ་ཨ་མཆོག་གི་སྐབས་ལུ་ཐོན་ཐོནམ་ཨིན་པས་ཟེར་མི་ཅིག་ག་ར་གིས་ཧ་གོ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཐོན་ཏེ་ཡོད་ནི་འདི་གིས་ཏེ་སྤྱི་ལོ་འབད་རུང་1668དེ་ཅིག་ཁར་ལུ་ཐོན་ཐོནམ་མས་ལགས། ཏེ་ཨ་ནི་ཚུ་ཏེ་ང་བཅས་ར་ཧ་གོ་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ལས་ང་བཅས་ར་འབྲུག་གི་སྡེ་སྲིད་གསུམ་པ་ཆོས་རྒྱལ་མི་འགྱུར་བརྟན་པ་གི་མཛད་པ་རྟོགས་བརྗོད་ག་ར་ཞུ་ཚར་ཡི། ད་ནངས་པ་ལས་ནཱ་ལས་མར་འབྲུག་གི་སྡེ་སྲིད་བཞི་པ་གི་ཏེ་རྟོགས་བརྗོད་ཞུཝ་ད་ཏེ་ལོག་སྐུ་གཟུགས་བཟང་པོ་མཇལ་གེ་ཟེར་ཞུ་དོ། ལགས་སོ། བཀའ་དྲིན་ཆེ།